ལགས་སོ། ད་ནཱ་ལས་ཕར་ང་བཅས་ཀྱི་དངོས་མཐོང་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན། ད་ཨ་ནི་འབདཝ་ད་ད་མ་པ་ག་ར་གིས་མཁྱེན་ལགས། ང་བཅས་ཀྱི་ཕྱི་རུ་ཨ་རྟག་ར་ཆུ་ཚོད་7་དང་ཏེ་8་ལུ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་འཐུས་མི་རེ་རེ་བཞིན་དུ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ཏེ་ད་ཕུལ་དོ་ཡོད་མི་འདི་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་མར་རྩི་རང་རྫོང་ཁག་གི་རྒེད་འོག་འབད་བ་ཅིན་དཀྱིལ་འཁོར་ཐང་རྒེད་འོག་ནང་ལས་ཨིན་པས། ཏེ་མོ་ར་གི་མཚན་འདི་འབད་བ་ཅིན་དཀོན་མཆོག་དབངམོ་ལགས། ད་དཀོན་མཆོག་དབངམོ་དང་གཅིག་ཁར་ནཱ་ལས་མར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་འདི་ཕུལ་ནི། ད་ཨ་ནི་འབདཝ་ད་ང་བཅས་ར་རྩི་རང་རྫོང་ཁག་ནང་ལས་ད་རྩི་རང་རྫོང་ཁག་གཅིག་གི་འོག་ལུ་རྒེད་འོག་12་དེ་ཅིག་ཨིན་པས། ཏེ་དེ་གི་ནང་ལས་ཏེ་དང་འདོད་ཅན་གྱི་མི་ངོམ་18་ཐོན་ཏེ་གི་སྦེ་ཡོད་མི་ནང་ལས་ཏེ་ད་རེས་ཨམ་སྲུ་གིས་སྦེ་ཏེ་ད་དང་འདོད་ཅན་གྱི་མི་ངོམ་ཐོན་མི་འདི་ཏེ་དཀོན་མཆོག་དབངམོ་མོ་ར་རྐྱངམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་གནས་ཚུལ་དང་འདྲཝ་སྦེ་ཞུ་ཡི། ཏེ་དཀོན་མཆོག་དབངམོ་མོ་ར་གི་ངོ་སྤྲོད་འདི་མ་ཞུ་བའི་གི་ཧེ་མ་ད་ང་ར་གིས་ཐུང་ཀུ་ཅིག་ཞུ་དགོཔ་འདི་ཁག་ཆེ། ཏེ་ད་མོ་ར་གི་མཐོ་རིམ་གྱི་ཤེས་ཚད་འདི་འབད་བ་ཅིན་ཏེ་ཕར་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦེ་མཐར་འཁྱོལ་འཁྱོལཝ་ཨིན་པས། ཏེ་དེ་གི་ཤུལ་ལས་སྦེ་ཏེ་པོསཊ་གྲེ་ཇུ་ཨེཊ་ཟེར་དོ་རུང་དེ་གི་འཕྲོ་མཐུད་དེ་གི་སྦེ་ང་བཅས་ར་ཕར་སྤ་རོ་ལས་སྦེ་དེ་ལས་དེ་གི་ཤུལ་ད་ག་ཏེ་ལོ་ལགས། བསམ་རྩེ་ལས་སྦེ་དེ་གི་ཤུལ་ད་དེ་གི་སྦེ་ཏེ་དེ་ལས་མཱསི་ཊར་གཙུག་ལག་གོང་མའི་གི་ཤེས་ཡོན་འདི་ཕར་ཕྱིའི་རྒྱལ་ཁབ་ཨོསི་ཊྲེ་ལི་ཡ་ཟེར་མི་འདི་ནང་ལས་སྦེ་ཏེ་མཐར་འཁྱོལ་འཁྱོལཝ་ཨིན་པས་ཟེར་ཞུ་ནི། ལགས་བཀའ་དྲིན་ཆེ། ད་མ་པ་ག་ར་གིས་མཁྱེན། ད་འདི་ང་བཅས་ཀྱི་སྒྲིག་གཞི་དང་ལམ་ལུགས་བཟུམ་ཅིག་སྦེ་ཡར་སོ་ཡི། ཏེ་ད་དང་པ་ནཱ་གི་ངོ་སྤྲོད་ཅིག་དེ་ལས་དེ་གི་ཤུལ་ད་དེ་གི་སྦེ་ཏེ་ཚོགས་སྡེ་གི་ནང་ལུ་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཏེ་དྲི་བ་གཉིས་འདི་ང་བཅས་ཀྱིས་ག་ར་ལུ་སྤྱིར་བཏང་ཕྱོགས་མཚུངས་སྦེ་ར་དེ་སྦེ་ཕུལ་ཏེ་གི་སྦེ་ཡོད། ད་ཨ་ནི་འབདཝ་ད་ད་དང་པ་དཀོན་མཆོག་དབངམོ་ཁྱོད་ར་གི་ཁ་ཐུག་ལས་ཀྱི་ངོ་སྤྲོད་ཅིག་གསལ་ཏོག་ཏོ་སྦེ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་རྫོང་ཁག་20་གི་ང་བཅས་རའི་འབྲུག་པའི་མི་ཏེ་དེ་ལས་ང་རའི་རྩི་རང་རྫོང་ཁག་གི་རྒེད་འོག་12་དེ་ལས་ཁྲོམ་སྡེ་གི་མི་སེར་ག་ར་ལུ་དང་པ་ར་ངེའི་ཁ་ཐུག་ལས་སྐུ་གཟུགས་བཟང་དང་བཅས་པའི་ཏེ་ཕྱི་རུ་བདེ་ལེགས་ཟེར་དེ་སྦེ་ཞུ་ནི་ཨིན་ལགས། ད་ངེའི་ངོ་སྤྲོད་འདི་ཞུ་བ་ཅིན་ངེའི་མིང་འདི་དཀོན་མཆོག་དབང་མོ་ཟེར་སླབ་ཨིན། དེ་ལས་ང་ལོ་འདི་41་ལང་སོ་ཡི། ཏེ་ང་ཨ་ལུ་གསུམ་གྱི་ཨའི་ཅིག་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ང་དང་འདོད་ཅན་གྱི་མི་ངོམ་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་རྩི་རང་རྫོང་ཁག་དཀྱིལ་འཁོར་ཐང་རྒེད་འོག་ཏེ་དུང་དཀར་ཆོས་གླིང་ལས་སྦེ་དེ་སྦེ་ཐོན་དོ་ཟེར་དེ་སྦེ་ཞུ་ནི་ལགས། ཏེ་ང་རའི་ཤེས་ཡོན་གྱི་སྐོར་ལས་ད་རུང་ཚར་གཅིག་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་ང་མཐོ་རིམ་ཤེས་ཡོན་འདི་ཚན་རིག་ནང་ལུ་སྦེ་ཏེ་ཨིང་སྐད་ནང་ཞུ་བ་ཅིན་Bachelors of Science འདི་བཀང་ལུང་ལུ་ཡོད་པའི་གི་མཐོ་རིམ་སློབ་གྲྭ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡི་ཟེར་ཞུ་ནི། དེ་ལས་མཐོ་རིམ་གོང་མའི་ཤེས་ཡོན་འདི་ད་རུང་ཤེས་རིག་ནང་སྦེ་Post Graduation in Education ཟེར་མི་འདི་ཏེ་མར་བསམ་རྩེ་གི་མཐོ་རིམ་སློབ་གྲྭ་ལས་སྦེ་མཐར་འཁྱོལ་ཡི་ཟེར་དེ་སྦེ་ཞུ་ནི་ལགས། དེ་ལས་ད་རུང་གཙུག་ལག་ཤེས་ཡོན་འདི་ཚན་རིག་ནང་ལུ་སྦེ་ད་རུང་ཏེ་Master of Science ཟེར་སླབ་མས་ལགས། ཨ་ནི་འདི་ཏེ་ཕར་ཨོསི་ཊྲེ་ལི་ཡ་གི་རྒྱལ་ཁབ་ཀྱི་ཏེ་University of Queensland UQ ཟེར་ས་ལས་ཨོསི་ཊྲེ་ལི་ཡ་རྒྱལ་ཁབ་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ཨིང་སྐད་ནང་ཞུ་བ་ཅིན་སི་ཀོ་ལར་ཤིཔ་ཐོབ་སྟེ་གི་སྦེ་ང་གིས་དེ་སྦེ་མཐར་འཁྱོལ་འཁྱོལཝ་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ད་ངེ་གི་ལཱ་གི་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་བ་ཅིན་ང་ལུ་བསྡོམས་ཏེ་ལཱ་གི་ཉམས་མྱོང་འདི་ལོ་18་དེ་ཅིག་ཡོད་ཟེར་དེ་སྦེ་ཞུ་ནི་ལགས། དེ་ལས་འགོ་དང་པ་ར་ང་སྤྱི་ལོ་1999་ལུ་ཞི་གཡོགཔ་ནང་ལུ་སློབ་དཔོན་སྦེ་དམ་ཕུ་སློབ་གྲྭ་ཆེ་བ་ནང་ལས་སྦེ་འགོ་བཙུགས་ཡི་ཟེར་དེ་སྦེ་ཞུ་ནི། ཏེ་དེ་གི་ཤུལ་ལས་ང་གཞལམ་སྒང་སློབ་གྲྭ་ཆེ་བ་ནང་ལུ་ལོ་གསུམ་སྦེ་ད་རུང་སློབ་དཔོན་སྦེ་ཕྱག་ཞུ་ཡི། ཏེ་ལོ་གཉིས་འདི་ང་སློབ་དཔོན་སྦེ་ཏེ་ལོ་གསུམ་ཟེརཝ་ད་ལུ་ཏེ་ང་དབུ་འཛིན་ལས་རོགསཔ་ཅིག་སྦེ་ཕྱག་ཞུ་ནི་གི་གོ་སྐབས་ཅིག་ཡང་ཐོབ་ཅི་ཟེར་དེ་སྦེ་ཞུ་ནི་ལགས། ཏེ་དེ་གི་ཤུལ་ལས་ཏེ་ང་ཚན་རིག་གི་ལེག་ཅར་ར་སྦེ་ཏེ་ང་ཕར་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་དེ་སྦེ་ལོ་མ་རབས་ཅིག་ཕྱག་ཞུ་ཡི། དེ་ལས་ལོ་གཉིས་ཨ་ཙི་ལྷགཔ་ཅིག་ཏེ་ད་རུང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་སྦེ་ཏེ་ད་རུང་ང་གིས་ལེག་ཅར་ར་སྒོམ་སྦེ་དེ་སྦེ་ཕྱག་ཞུ་ཡི་ཟེར་དེ་སྦེ་ཞུ་ནི། དེ་ལས་2015་ལུ་འབད་བ་ཅིན་ཏེ་ང་ར་ང་རའི་མི་སྡེ་ནང་ལུ་ཕན་པའི་གི་ལཱ་ཅིག་འབད་དགོ་པས་ཟེར་མནོ་སྟེ་གི་སྦེ་ཏེ་ང་ར་ལོག་མར་རྩི་རང་རྫོང་ཁག་ནང་ལུ་འགྱོ་སྦེ་ཏེ་དམ་ཕུ་ནང་ལུ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ཅིག་ཕུལ་ཏེ་གི་སྦེ་ཏེ་འདི་ནང་ལུ་ང་ལོ་གསུམ་གྱི་ཉམས་མྱོང་འདི་དེ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། དེ་ལས་ང་མ་པ་ད་ལོ་18་ཡོད་ཟེར་སླབ་ད་ལུ་ཏེ་ག་ར་དཔེ་ཆ་བཏོན་ཏེ་རྐྱངམ་ཅིག་སྡོད་སྡོདཔ་འོང་ཟེར་དེ་སྦེ་ཐུགས་བསམ་བཞེས་མི་རེ་འོང་། ཏེ་ང་གིས་ཨ་ཙི་མདོར་བསྡུས་ཅིག་སྦེ་ཞུ་བ་ཅིན་ངེ་གི་ལཱ་གི་ཉམས་མྱོང་འདི་དཔེ་ཆ་ བཏོན་ནི་རྐྱངམ་ཅིག་མེན་པར་ཞིནམ་ད་ཏེ་ང་ཞིབ་འཚོལ་ཡང་འབད་ནི་ཡོད་ཟེར་ཞུ་ནི་ལགས། ཏེ་ང་ལུ་སྦྱོང་བརྡར་དང་ཞལ་འཛོམས་ཏེ་གཞུང་གིས་གནང་སྟེ་གིས་སྦེ་གོ་སྐབས་ལེ་ཤ་ར་ཐོབ་ཅི། ཏེ་འདི་ནང་ལས་བརྟེན་ཏེ་གིས་སྦེ་ཏེ་ང་གིས་ཞིབ་འཚོལ་འབད་བའི་གི་འབྲས་བུ་འདི་དུམ་གྲ་ཅིག་ཞུ་བ་ཅིན། ཧེ་མ་ང་བཅས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་ཏེ་ཨ་ལུ་ཚུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་སྒང་ལས་ཁོང་གི་ལག་ཁྱེར་འདི་ཏེ་ལྡི་ལི་གཙུག་ལག་སློབ་སྡེ་གི་ལག་ཁྱེར་འདི་ཐོབ་ཨིན་ཟེར་ཞུ་ནི་ལགས། དེ་ལས་ལོག་ཤུལ་ལས་འབྲུག་རྒྱལ་མཚན་གཙུག་ལག་སློབ་སྡེ་འདི་དེ་སྦེ་གཞི་བཙུགས་པའི་སྒང་ལས་ཏེ་ང་བཅས་ཚུ་རྩ་གཞུང་སྒྲིག་མི་ཟེར་ཀ་རི་ཀུ་ལམ་འདི་ཡང་ཏེ་ང་གིས་དེ་སྦེ་རྒྱབ་སྐྱོར་ཕུལ་ཡི་ཟེར་དེ་སྦེ་ཞུ་ནི་ལགས། པུ་ར་ཞིབ་འཚོལ་འབད་དགོ་ལགས་འདི་གི་དོན་ལུ། ཏེ་འདི་གིས་མ་ཚད་ད་རུང་2014ལུ་ཏེ་ང་གིས་སློབ་རིམ་དགུ་པ་དང་10པ་གི་ཨ་ལུ་ཚུ་གི་དོན་ལུ་ཚན་རིག་གི་སློབ་དེབ་ཅིག་ཡང་འབྲི་ནི་ནང་ལུ་ང་གིས་རྒྱབ་སྐྱོར་ཕུལ་ཡི་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་ད་རུང་ང་གིས་ཨ་ནི་ཞིབ་འཚོལ་གྱི་ཐོག་ལས་སྦེ་ཏེ་ང་གིས་ཞིབ་འཚོལ་མ་འདྲཝ་ལེ་ཤ་ཅིག་ར་འབད་ཡི། ཏེ་འདི་ཚུ་ག་ར་ལེགས་ཤོམ་སྦེ་འབྲི་ནི་འདི་གིས་ཏེ་ཨ་ནི་པེ་ཊན་ཟེར་པབ་ལིཤ་འདི་ཡང་འབད་ཚུགས་ཅི་ཟེར་དེ་སྦེ་ཞུ་ནི་ལགས། ཏེ་དེམ་ཅིག་ངེ་གི་ལཱ་གི་ཉམས་མྱོང་འདི་དེམ་ཅིག་ཟེར་ཞུ་ནི། ལགས་སོ། དཀོན་མཆོག་དབང་གིས་ད་ལོ་ངོ་18དེ་ཅིག་གི་རིང་ལུ་ཏེ་ད་ཕྱག་ཞུ་མི་གི་ནང་ལས་ད་དེ་ང་བཅས་ར་ད་ཤེས་རིག་གི་ས་གོ་ནང་ལུ་སྦེ་དེ་སྦེ་ཕྱག་ཞུ། དེ་གི་ཤུལ་ལས་སྦེ་ཏེ་ད་ལཱ་གི་ཉམས་མྱོང་ཚུ་ཏེ་ད་ལེ་ཤ་ཅིག་ར་ཏེ་དེ་གིས་མ་དོ་བར་ཏེ་ད་རུང་ཁྱོད་ར་གིས་ནཱ་ལས་ཕར་མཛད་པའི་གི་མཛད་གཞི་ཚུ་ཡང་ག་ར་གསལ་ཏོག་ཏོ་སྦེ་གསུངས་གནང་སྟེ། ད་ད་རིས་ང་བཅས་ར་དང་འདོད་ཅན་གྱི་མི་ངོམ་སྦེ་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་སྦེ་ད་ཐོན་མི་འདི་ཏེ་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན། དང་པ་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། ད་དང་འདོད་ཅན་གྱི་མི་ངོམ་སྦེ་ང་ག་ཅི་སྦེ་ཐོནམ་སྨོ་ཟེར་ཞུ་བ་ཅིན་ཏེ་མ་པ་ངེ་གི་འདི་ལུ་ངེ་གི་ལན་འདི་ཨ་ཙི་གཞན་དང་མ་འདྲཝ་ཅིག་ཡོད་ཟེར་དེ་སྦེ་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་ར་དང་པ་ཨམ་སྲུ་ཅིག་འབད་ནི་འདི་གིས་ཏེ་ང་གིས་ཨ་ནེ་སྦེ་བལྟཝ་ད་ལུ་ཏེ་ང་བཅས་ཨམ་སྲུ་མི་ངོམ་སྦེ་ཐོན་མི་འདི་གནམ་མེད་ས་མེད་ཉུང་དྲགས་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཅིག་སྦེ་དེ་སྦེ་ཞུ་བ་ཅིན་ཏེ་2008ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ལགས། ཏེ་རུང་མི་ངོམ་ཕོ་འབད་བ་ཅིན་46དེ་ཅིག་ཐོན་ནུག་ལགས། ཏེ་འདི་ནང་ལུ་མོ་འདི་ཏེ་དྲུག་རྐྱངམ་ཅིག་ཐོན་ནུག་ཟེར་ཞུ་ནི། དེ་ལས་ཏེ་ད་རུང་འདི་བཟུམ་སྦེ་2013ནང་ལུ་ཏེ་ག་ཅི་ལོ་དང་འདོད་ཅན་གྱི་མི་ངོམ་སྦེ་ཕོ་ཨིན་པ་ཅིན་ཏེ་63ཐོན་ནུག་ཟེར་ཞུ་ནི་ལགས། དེ་འབདཝ་ད་མོ་འདི་འབད་བ་ཅིན་ཏེ་ཁོང་བཞི་རྐྱངམ་ཅིག་ཐོན་ནུག་ཟེར་ཞུ་ནི། ཏེ་འདི་ནང་དོན་ནི་ལས་ད་རུང་ཨ་ནི་ཕོ་བཞི་མོ་ཐོན་མི་འདི་ད་རུང་མི་སེར་ཚུ་གིས་ཚོགས་རྒྱན་གྱི་རྒྱབ་སྐྱོར་མ་གནང་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རྒྱབ་སྐྱོར་མི་སེར་གྱི་བཙག་འཐུ་ལས་གྲུབ་པའི་གི་རྒྱལ་ཡོངས་ཚོགས་སྡེ་ནང་ལུ་འཐུས་མི་སྦེ་2013ལུ་མོ་གཅིག་ཡང་མེད་པར་ཁལ་གཅིག་ག་ར་ཕོ་ཨིན་མས་ཟེར་དེ་སྦེ་ཞུ་ནི་ལགས། ཏེ་དེ་སྦེ་འབད་ནི་ག་ལས་ཏེ་ཕོ་དང་མོ་གི་གྱངས་ཁ་འདི་ཏེ་གནམ་དང་ས་གི་ཁྱད་པར་བཟུམ་ཅིག་སྦེ་ང་གིས་དེ་སྦེ་མཇལ་ཡི་ལགས། ཏེ་ཨ་ནཱ་ལས་འགོ་བཙུགས་ཏེ་སྦེ་ཏེ་ང་གིས་ད་2018ལུ་འབད་བ་ཅིན་ང་ར་ཡང་ཏེ་ད་དེ་སྦེ་སྡོད་པ་མི་བཏུབ་པས་མནོ་སྟེ་ལགས། སེམས་ལུ་ཆ་ཆ་ཅིག་དེ་སྦེ་འབག་སྟེ་གིས་སྦེ་ཏེ་ང་ར་ནང་ན་ལས་སེམས་ཀྱི་ནང་ན་ལས་ཨ་ཙི་གྲ་སྒྲིག་ཅིག་འབད་སྦེ་ཏེ་དེ་སྦེ་ཐོན་དགོ་མི་ག་ཅི་ལོ་རྒྱུ་མཚན་འདི་དེ་ལས་ཨིན་ཟེར་དེ་སྦེ་ཞུ་ནི། ལགས། ཅིག་ཨ་ནི་དེ་ཅིག་ར་ཨིན་ན་ལགས། ད་ལྟོ་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་ད་དོན་དག་འདི། ངོ་མ་འདི་འདི་ཨིན་ཟེར་ཞུ་ནི་ལགས། དེ་ལས་གཞན་མི་ཏེ་ཡོད་ག་ལགས། ད་གཞན་མི་འདི་ད་ལྟོ་ངོ་མ་འདི་ནང་བཞག་སྦེ་ལགས། འདི་ཨིན་ཟེར་ལགས། ལགས། བཀའ་དྲིན་ཆེ། ད་ཨ་ནི་འབདཝ་ད་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ང་བཅས་ར་གི་ཨ་ནི་བཟུམ་གྱི་ད་སྲིད་ཚོགས་ནང་ཨིན་རུང་འདྲ་ཏེ་དེ་ལས་ད་རེས་ང་བཅས་ར་ཚོགས་སྡེ་ནང་ལུ་ཧེ་མ་གནམ་ལོ་2008ལས་འགོ་བཙུགས་ཏེ་གིས་སྦེ་ད་ད་རེས་ཀྱི་འདི་འབདཝ་ད་ཐེངས་གསུམ་དེ་ཅིག་འགྱོཝ་མས། ད་ཨ་ནེམ་ཅིག་གི་རིང་ལུ་ཨམ་སྲུ་གིས་གནམ་མེད་ས་མེད་དེ་བཟུམ་གྱི་ས་གོ་ནང་ལུ་བཅའ་མར་གཏོགས་མི་འདི་མ་ཐོན་པས་ཟེར་འདི་ག་ར་གིས་མཁྱེན་ན། ཏེ་ད་ད་རེས་ནཱ་དཀོན་མཆོག་བཟུམ་ཅིག་འབད་བ་ཅིན་ཏེ་ཁྱོད་ར་གིས་འདི་གཞན་དང་མ་འདྲ་བའི་གི་མནོ་བསམ་ཅིག་བཏང་སྟེ་གིས་སྦེ་ཚ་གྱང་ཅིག་འབག་སྟེ་གིས་སྦེ་ཏེ་རྩི་རང་རྫོང་ཁག་ནང་ལས་ཏེ་མི་ངོམ་18དེ་ཅིག་ཐོན་མི་གི་ནང་ལས་ཏེ་ཅིག་ད་རེས་ཁྱོད་ར་གིས་མནོ་བསམ་གཞན་དང་མ་འདྲཝ་ཅིག་བཏང་སྟེ་གིས་སྦེ་ར་ཏེ་དེ་སྦེ་ཐོན་ཐོནམ་ཨིན་ཟེར། ད་ཨ་ནི་འབདཝ་ད་དེ་སྦེ་ཐོན་དགོ་མི་འདི་ཁྱོད་ཀྱིས་མནོ་བསམ་གཞན་དང་མ་འདྲཝ་ཅིག་ག་ཅི་སྦེ་བཏང་བཏངམ་ཨིན་ན་ཅིག། དང་པ་ཨ་ནི་ཅིག་ལགས། གཉིས་ཟེརཝ་ད་ལུ་ཏེ་ང་བཅས་ར་ད་ན་ཧིང་གཞེས་ཧིང་ཨ་ནི་སྦེ་ཚོགས་རྒྱན་གྱི་རྒྱབ་སྐྱོར་འདི་ཚུ་ཡང་མ་ཐོབ་པས་ཟེར་ཨམ་སྲུ་ལུ། ད་ཨ་ནི་དེ་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་མི་ཅིག་ཏེ་ཁྱོད་ར་གི་བསམ་འཆར་ལས་འབད་བ་ཅིན་ག་ཅི་སྦེ་མི་གིས་ཚོགས་རྒྱན་དེ་སྦེ་མ་ཕུལ་ན། ང་བཅས་ར་གི་ཨམ་སྲུ་གི་འདེམས་ངོ་དེ་དང་འདོད་ཅན་གྱི་མི་ངོམ་དེ་སྦེ་ཐོན་མི་འདི་ཚུ་ལུ་ཨ་ནེམ་ཅིག་ག་དེ་སྦེ་ཚོརཝ་མས་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་མ་པ་འདི་ཏེ་ཕོ་དང་མོ་ལུ་ཨ་ནི་གཞུང་གི་གོ་སྐབས་འདི་འདྲ་མཉམ་སྦེ་གནངམ་མས་ཟེར་ཞུ་ནི་ལགས། དེ་འབདཝ་ད་ཏེ་ད་རུང་ དང་པ་ཨམ་སྲུ་ཐོན་ནི་མིན་འདུག་སྨོ་ལགས། ཏེ་ཨམ་སྲུ་ཐོན་ནི་ར་འབད་རུང་ཏེ་ཞིབ་འཚོལ་ལས་ཐོན་ཏེ་བལྟ་བ་ཅིན་ཨམ་སྲུ་གིས་ཨམ་སྲུ་ལུ་རྒྱབ་སྐྱོར་མེདཔ་ཅིག་སྦེ་ཏེ་དེ་སྦེ་འདུག་ཟེར་མ་པ་འདི་རྣམ་རྟོག་ལང་སི་སི་ཅིག་ཨིན་མས་ཏེ་ལགས། ཏེ་གཞན་འདི་ཨམ་སྲུ་ཅིག་ཡར་གདོང་ཁར་ཐོནམ་ད་ལུ་ཏེ་ཨམ་སྲུ་གཞོན་མི་ཨ་ཙི་དཔའ་ཉམས་སྐྱེ་དགོཔ་ཅིག་ཨིན་པས་པ། དེ་འབདཝ་ད་རུང་ཞིབ་འཚོལ་དང་མཐུནམ་ད་ལུ་ཏེ་དེ་སྦེ་2013ནང་ལུ་མི་ངོམ་སྦེ་ཁོང་ཨམ་སྲུ་བཞི་ཐོན་ཏེ་འབད་རུང་ཏེ་ཁོང་ལུ་དེ་སྦེ་ག་ཅི་ལོ་རྒྱབ་སྐྱོར་མ་གནང་མི་འདི་ཏེ་ཨམ་སྲུ་གི་རྒྱབ་སྐྱོར་འདི་ཁོང་ལུ་མ་གནང་མས་ཟེར་དེ་སྦེ་ཞིབ་འཚོལ་ནང་བྲིས་བཞག་ནུག་ལགས། ང་གིས་ཨ་ནི་སྦེ་བལྟཝ་ད་ལུ་ཏེ་ཨ་ནི་སྦེ་བལྟཝ་ད་ཅིག་འདི་ཏེ་རུང་དེ་སྦེ་མ་ཐོབ་མི་འདི་ང་བལྟ་བ་ཅིན་ཨམ་སྲུ་གིས་ཨ་ཙི་གོ་བ་ལེགས་ཤོམ་མ་ཐོབ་པར་ཏེ་དེ་སྦེ་རྒྱབ་སྐྱོར་མ་འབདཝ་མེན་ན་ཟེར་བའི་གི་ང་རའི་བསམ་འཆར་འདི་འདི་ཨིན་ལགས། ཁོང་ཚོགས་རྒྱན་བཙུགས་མི་འདི་ཚུ་གིས་ད་ཏེ་ཕོ་མོ་འདྲ་མཉམ་དབྱེ་བ་ག་ནི་ཡང་མེད། ག་ཅི་ར་འབད་རུང་ཅོག་ར་གཅིགཔ་ཨིན་ཟེར་མི་འདི་ཁོང་གིས་གོ་བ་ལེགས་ཤོམ་སྦེ་མ་ཐོབ་མས་ཟེར་མ་ཐོབ་པས་ཟེར། ད་ཨམ་སྲུ་གིས་ཨམ་སྲུ་ལུ་ར་རྒྱབ་སྐྱོར་མི་ཕུལ་བས་ཟེར་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ད་ཨ་ནི་འདི་ཁོང་གིས་གོ་བ་མ་ཐོབ་མི་འདི་རྐྱངམ་ཅིག་ཨིན་ན་ཏེ་ད་ཨམ་སྲུ་གིས་ཨམ་སྲུ་ལུ་ཕོ་སྐྱེས་ཀྱིས་ག་ཅི་སྦེ་རྒྱབ་སྐྱོར་མ་ཕུལ་ན། ཨ་ནི་ཅིག་ཁོང་ད་ང་བཅས་ར་གི་མི་སེར་འདི་ཚུ་གི་མནོ་ལུགས་འདི་གཞན་དང་མ་འདྲཝ་ཅིག་ག་ཅི་བཟུམ་ཅིག་ད་ནཱ་ཞིབ་འཚོལ་གྱི་ཕྱག་ལཱ་ལེ་ཤ་ཅིག་ར་གནང་ནུག། ཨ་ནི་འབདཝ་ད་ནཱ་གིས་ད་ལྟོ་དང་འདོད་ཅན་གྱི་མི་ངོམ་སྦེ་ཐོནམ་ད་ཐུགས་བཞེད་ཅིག་ག་དེ་སྦེ་གནང་ཡི་ག། ཝ་ན་ཧིང་གཞེས་ཧིང་ཨ་ནི་སྦེ་མི་གཞན་གྱིས་འདི་སྤྱིར་བཏང་མི་སེར་གྱིས་ག་དེ་སྦེ་རྒྱབ་སྐྱོར་འབད་བ། ང་བཅས་ར་ཨམ་སྲུ་གིས་ཨམ་སྲུ་ལུ་ར་རྒྱབ་སྐྱོར་མེད་པས། ད་ང་གིས་ཨ་ནི་བཟུམ་ཅིག་གདོང་ཁར་ཐོན་ཏེ་གི་སྦེ་འོངམ་ད་ག་དེ་སྦེ་འོང་ག་ཟེར་མི་ཅིག་ནཱ་གིས་ཐུགས་ཀྱི་ས་གིས་ག་དེ་སྦེ་བཞེས་ཅི། མ་པ་འདི་ད་ནཱ་གི་ཨ་ནི་དྲི་བ་འདི་གི་ལན་ང་གིས་ག་ཅི་ལོ་ཞུ་ནི་གི་ཧེ་མ་ལགས་ང་གིས་ཨ་ཙི་ཙི་ཁ་གསལ་སྦེ་ཨ་ནི་འབད་བ་ཅིན། ལགས། དང་པ་འདི་ང་བཅས་ཨ་ནི་འདུག་པ་ལགས། ང་བཅས་ཨ་ནི་ཨམ་སྲུ་འདི་ཚུ་མ་པ་འདི་ཁོང་ཡང་ཐོན་དགོ་པས་པ་ཏེ་སྨོ་ལགས། ཨམ་སྲུ་འདི་ཚུ་ཏེ་མི་ངོམ་སྦེ་ཏེ་ཐོན་དགོ་པས། ཏེ་འདི་ཐོན་མ་ཐོན་མི་འདི་ཅིག་འདི་ཁོང་ར་ཐེ་ཚོམ་ཆགས་ནི་ཅིག་འདུག་ཟེར་ཨིན་མས་ལགས། ཁོང་ར་གནམ་མེད་ས་མེད་ཐེ་ཚོམ་ཀོན་ཕི་ཌེནཊ་མེད་པའི་གི་རྟགས། ཏེ་ཅིག་འདི་ཏེ་ད་རུང་ཨ་ནི་མས་ལགས། ང་བཅས་ར་ཨ་ནི་ག་ཅི་ལོ་ཕོ་ག་ཅི་ལོ་ཨིང་ལིཤ་ནང་ཞུ་བ་ཅིན་པེ་ཊི་ཨར་ཀི་ཟེར་སླབ་མས་པ། ཏེ་ཨ་ནི་འདི་ཕོ་གནམ་མེད་ས་མེད་ཨ་ནི་དབང་ཡོད་པའི་གི་རིམ་ལུགས་ཅིག་འདུག་པ། ཏེ་ལགས་ཧེ་མ་ལས་ར་ད་ཕོ་རྒྱས་ཨིན་པ་ཅིན་ཏེ་ཨ་ཙི་ཡར་སྦེ་ཏེ་ཨམ་སྲུ་ཨིན་པ་ཅིན་ཨ་ཙི་མར་སྦེ་སྡོད་དགོཔ་ཅིག། ཏེ་ཨ་ནི་བཟུམ་གྱི་ཚོར་སྣང་ཅིག་འདུག་ཟེར་ཞུ་ནི་ལགས་ཅིག་འདི། ཏེ་སོ་སོ་འདི་ཏེ་ང་བཅས་རའི་ཧེ་མ་ལས་ལུགས་སྲོལ་ཅིག་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཡང་ཕར་ག་ཅི་ལོ་ཁྲོམ་ནང་འབད་ས་མེན་མས། ཏེ་ཕར་གྲོང་གསེབ་ནང་གྲོང་གསེབ་ལས་ཕར་འདི་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་འདི་འབད་བ་ཅིན་ཁྱིམ་ནང་གི་ལཱ་འབད་དགོ། ཐབ་ཚང་ནང་གི་ལཱ་འདི་ཚུ་འབད་ལྟོ་འདི་ཚུ་འབད། ཏེ་རུང་ཕོ་སྐྱེས་འདི་འབད་བ་ཅིན་ཏེ་ཕྱི་ཁ་ལས་ཕར་དང་ཚུར་འགྱོ་འབད་མི་འདི། ཏེ་གོ་བ་འདི་བཟུམ་གྱི་འབད་དེ་གི་སྦེ་ཏེ་ཨམ་སྲུ་འདི་ཚུ་གིས་མི་ངོམ་ཨམ་སྲུ་དེ་སྦེ་ཐོནམ་ད་ལུ་ཏེ་ཁོང་གིས་ཡང་ཏེ་ཨམ་སྲུ་འདི་ཏེ་འདི་ལུ་རྒྱབ་སྐྱོར་འབད་ནི་མེན་པར་ད་འདི་བཟུམ་རྒྱལ་ཡོངས་ཚོགས་སྡེ་གི་ལཱ་འདི་ཏེ་འགན་ཁུར་སྦོམ་ཅིག་ཨིན་མས། ད་ཨམ་སྲུ་འདི་ཚུ་གིས་འདི་མ་པ་ལས་ར་འབད་མི་ཚུགས་ནི་མས། ལྕོགས་གྲུབ་མི་འོང་ཟེར་མནོ་སྟེ་གི་སྦེ་ཨ་ནི་བཟུམ་གྱི་འགན་ཁུར་འདི་ཕོ་སྐྱེས་ཀྱིས་རྐྱངམ་ཅིག་འབག་ཚུགས་ཟེར་མནོ་སྟེ་གི་སྦེ་ཏེ་རྒྱབ་སྐྱོར་འདི་དེ་སྦེ་མ་ཕུལཝ་མེན་ན་ཟེར་བའི་གི་དོགས་པ་ཅིག་ཨིན་ལགས། ད་དེ་འབདཝ་ད་ད་དུས་ཅི་2018ནང་ལུ་ཏེ་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་བསྡོམས་ཏེ་སྦེ་མི་ངོམ་འདི་172འདུག་ཟེར་སླབ་ཨ་ནི་འབད་ནི་ལགས། དེ་འབདཝ་ད་ལུ་ང་བཅས་ཨམ་སྲུ་འདི་ད་བརྒྱད་དེ་ཅིག་ལས་མིན་འདུག་ལགས། ཏེ་ཨ་ནི་འབདཝ་ད་འདི་ཏེ་ད་རུང་ས་དང་གནམ་གྱི་ཁྱད་པར་ཅིག་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་ང་ར་ཅིག་དེ་སྦེ་རྩི་རང་རྫོང་ཁག་ནང་ལས་མི་ངོམ་སྦེ་ཐོན་སྦེ་འབདཝ་ད་ལུ་ཏེ་ད་ང་ར་ང་ལུ་ཤེས་ཡོན་ཡང་ཡོད། ཏེ་ག་ཅི་ལོ་ལོ་གྲངས་ལས་འབད་རུང་ཏེ་ང་འོང་ལགས། ག་ཅི་ལོ་41ལང་སོ་ཡི། དེ་ལས་ང་ལུ་ཉམས་མྱོང་འདི་ཚུ་ཡང་ཡོད་ལགས། ཏེ་ང་ལུ་ལྕོགས་གྲུབ་ཡང་ཡོད། ཏེ་ག་དེམ་ཅིག་སྦེ་ཏེ་མི་སེར་ཚུ་གིས་ཏེ་ང་ལུ་བློ་གཏད་དེ་གི་སྦེ་ད་འབདན་མོ་ལྕོགས་གྲུབ་འདུག་ཟེར་སླབ་སྦེ་ཏེ་ཚོགས་རྒྱན་གྱིས་རྒྱབ་སྐྱོར་གནང་པ་ཅིན་དེ་བཞིན་ངེ་གི་ཁ་ཐུག་ལས་ཏེ་ང་སྲིད་བྱུས་ནང་ལུ་སྦེ་ཏེ་འབྲེལ་བ་ཨམ་སྲུ་དང་འབྲེལ་བ་ཡོད་པའི་གི་ལྷན་ཚོགས་དང་ལས་སྡེ་ཡོད་སྨོ་ལགས། ཏེ་ཨ་ནི་ཚུ་དང་མཉམ་གཅིག་ཏེ་ཨ་ཙི་ག་ཅི་ལོ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་བཟུམ་གཞུང་གི་སྲིད་བྱུས་ཨ་ཙི་ཙི་གསོ་ནི་གི་གོ་སྐབས་རེ་མི་ཐོབ་ག་ཟེར། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ། དཀོན་མཆོག། ད་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ང་བཅས་ར་ཨམ་སྲུ་དེ་སྦེ་གདོང་བཟང་སྟེ་གི་སྦེ་ཏེ་དེ་སྦེ་ཆེམ་ཐོན་མི་མ་ཐོན་པས། ཏེ་ད་ཐོན་ཏེ་གི་སྦེ་ཡོད་མི་ཚུ་ལུ་ཏེ་མི་སེར་གྱིས་བློ་གཏད་མ་ཚུགསཔ་བཟུམ་ཅིག་ཆ་ཁ་མ་ཚུདཔ་བཟུམ་ཅིག་ཁྱད་པར་སྦོམ་ར་ཡོདཔ་བཟུམ་ཅིག་གི་ཚོར་སྣང་སྐྱེ་དོ་བཟུམ་ཅིག་གི་ནཱ་གི་ཞིབ་འཚོལ་ནང་ལུ་ཨིན་ཞིབ་ནཱ་གི་ཐུགས་འཆར་ལས་ཨིན་རུང་ད་ལྟོ་ཚུན་ཚོད་ཀྱི་ཞིབ་འཚོལ་ནང་འབད་དེ་འབད་སོ་ཅི་རུང་དེ་སྦེ་ད་ནཱ་ལས་ཕར་ང་བཅས་ར་གི་ཨམ་སྲུ་འདི་ཚུ་ཕར་བཞག་སྤྱིར་བཏང་མི་སེར་ག་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དགོ་ནི་ཨིན་མས་ག། ཁྱོད་ར་གི་ཁ་ཐུག་ལས་ད་ཁྱོད་ར་ལུ་གཞི་བཞག་སྟེ་གི་སྦེ་ང་དང་འདོད་ཅན་གྱི་མི་ངོམ་སྦེ་ཐོན་དོ། ད་ང་བཅས་ཨམ་སྲུ་གིས་ཨ་ནེ་སྦེ་འབད་ཚུགས་ཨ་ནེ་སྦེ་ཨིན་ཟེར་ཁྱོད་ར་གི་སྐོར་ལས་མེན་པར་སྤྱིར་བཏང་ང་བཅས་ར་ཨམ་སྲུ་གི་ཁ་ཐུག་ལས་སྦེ་ནཱ་གིས་གསུང་ནི་ཅིག་ཡོད་པ་ཅིན་ད་རིས་གོ་སྐབས་ཨིན་མས་པ་ལགས། ད་ནཱ་རྐྱངམ་ཅིག་ད་ལྟོ་ང་བཅས་ར་གི་170ལྷག་ཙམ་ཅིག་གི་ནང་ལུ་ཨམ་སྲུ་བརྒྱད་དེ་ཅིག་ར་ཨིན་མས་ལགས། རྫོང་ཁག་ཁལ་གཅིག་ནང་ལས། ད་ཨ་ནི་འབདཝ་ད་ད་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ནཱ་གཞི་ཨ་ནི་བཟུམ་ཅིག་གི་ཏེ་ད་གནས་སྟངས་ནང་ལུ་ལྷོད་དེ་གི་སྦེ་སྡོད་ནུག། ད་དུས་ཅི་ལས་འབད་བ་ཅིན་ཁོང་གིས་ག་དེ་སྦེ་མི་སེར་གྱི་ཐུགས་བཞེད་ཅིག་ག་དེ་སྦེ་གནང་དགོཔ་འདུག་ག་ཟེར་ང་བཅས་ར་ཨམ་སྲུ་ཚུ་གིས་ཨ་ནི་བཟུམ་སྦེ་གདོང་བཟང་འདི་ཐོནམ་ད། བཀའ་དྲིན་ཆེ་ལགས། ལུ་སྦེ་ཨ་ནི་དྲི་བ་འདི་སྦེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ང་བཅས་ཨམ་སྲུ་འདི་ཚུ་གིས་གོ་བ་ཅིག་ལེན་དགོཔ་འདི་ཏེ་ང་བཅས་ཨམ་སྲུ་ཡང་ལྕོགས་གྲུབ་མེན་ཟེར་དེ་སྦེ་མནོ་ནི་མི་འོང་ཟེར་དེ་སྦེ་ཞུ་ནི་ལགས། ང་གིས་ཨམ་སྲུ་དང་ཕོ་སྐྱེས་ཀྱི་བར་ན་ལུ་དབྱེ་བ་ཕྱེ་ནི་མི་འོང་ཟེར་ཞུ་ནི་ལགས། ཏེ་མ་པ་ང་བཅས་འབད་མ་ཚུགསཔ་ག་ནི་ཡང་མེད་ཟེར་ཏེ་ག་ར་འདྲན་འདྲ་སྦེ་ར་ཡོད་སྨོ་ལགས། དེ་འབདཝ་ད་ཏེ་མི་སེར་ཚུ་གི་བསམ་འཆར་གྱིས་འབད་དེ་སྦེ་ཏེ་ང་བཅས་མར་རྒྱབ་ཁར་འཐེན་བཞག་མི་འདི་འདི་མས་པ་ལགས། ཏེ་ཨ་ནི་འབདཝ་ད་དང་པ་ར་མི་སེར་ག་ར་གིས་ཧེ་མ་ར་ཕོ་དང་མོ་གི་བར་ན་ལུ་ཏེ་དེ་སྦེ་དབྱེ་བ་ཕྱེ་ནི་འདི་ཏེ་ག་ཅི་ལོ་ལེགས་ཤོམ་ཅིག་མེན་ཟེར། ཏེ་རོགས་ཨམ་སྲུ་དེ་སྦེ་ཐོནམ་ད་ལུ་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཕུལ་དགོ་ཟེར་ལགས། ཏེ་ངེ་གི་ཁ་ཐུག་ལས་འབད་བ་ཅིན་ཏེ་དེ་སྦེ་ཞུ་ནི་ཟེར་ཞུ་ནི། ལགས་སོ། ད་འདི་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་ང་བཅས་ར་ག་ར་གིས་ར་འབད་དེ་འབད་ཟེར་ཅི་རུང་ད་ཁེ་ཀོ་བཏོན་ཏེ་གི་སྦེ་འབད་ནི་གི་ལཱ་མེན་མས་པ་སྨོ་ཤིག་ལགས། ད་ཁེ་ཀོ་བཏོན་རྒྱལ་ཐོག་གུ་འབག་དགོཔ་ད་ཏེ་དེ་ལས་ཏེ་གདོང་ཐུག་རྐྱབ་སྟེ་ད་ཨ་ནི་བཟུམ་སྦེ་འབད་ནི་འབད་བ་ཅིན་ཏེ་ད་ཁེ་ཀོ་གི་ཁ་ཐུག་ལས་འབདཝ་ད་ཨ་ཙི་ཙི་ཁྱད་པར་གཞན་འདི་ཏེ་ད་ཡོན་ཏན་གྱི་ཐད་ཁར་ལས་ཉམས་མྱོང་གི་ཐད་ཁར་ལས་ད་ག་ར་ཏེ་ད་མནོ་བསམ་རང་གི་རིག་པ་དང་ཐབས་ཤེས་ཡོན་ཏན་གྱི་ཐོག་ལས་སྦེ་ཕྱག་ལཱ་མཛད་ནི་འབདཝ་ད་ཁྱད་པར་ཅིག་ག་ནི་ཡང་མིན་འདུག་ཟེར། འདི་ང་ར་ཁ་ཐུག་ལས་འབད་རུང་དེ་སྦེ་ར་མི་སེར་ག་ར་ལུ་དེ་སྦེ་ཞུ་ནི། ད་ནཱ་གིས་བཙག་འཐུ་གྲུབ་སྟེ་གི་སྦེ་རྩི་རང་རྫོང་ཁག་ནང་ལས་དང་འདོད་ཅན་གྱི་མི་ངོམ་སྦེ་ཐོན་ཚོགས་སྡེ་གི་ནང་ལུ་བཙག་འཐུ་གྲུབ་སྟེ་གི་སྦེ་ཡར་སོང་པ་ཅིན་གཅིག་འདི་ད་ཅི་ནཱ་ལས་གསུང་གནང་སྟེ་ད་ཚོགས་སྡེ་གི་འགན་ཁག་འདི་ཁོང་གིས་ཕྱག་འགན་མཛད་དགོཔ་འདི་ར་ཁྲིམས་བརྩམ་ནི་དང་དེ་ལས་བསྐྱར་ཞིབ་འབད་ནི། ཏེ་ཨ་ནི་ཚུ་ལུ་ར་ཏེ་ད་ག་ར་གིས་མཁྱེན་ལགས། ཏེ་ང་བཅས་ནཱ་བྱོན་མི་མང་ཤོས་ཀྱིས་ར་དེ་སྦེ་གསུངམ་མས། ད་ནཱ་གིས་ཏེ་གཞན་དང་མ་འདྲཝ་ཅིག་སྦེ་ད་ཨམ་སྲུ་དང་འབྲེལ་བའི་གི་ཁ་ཐུག་ལས་གཙོ་བོ་བཏོན་ནི་ཨིན་ཟེར་འབདཝ་ད་ཨམ་སྲུ་དང་འབྲེལ་བའི་གི་ཁ་ཐུག་ལས་ད་ལྟོ་གི་གནས་སྟངས་ནང་ལུ་ག་དེ་སྦེ་འདུག་ག། ད་ནཱ་ལས་ཕར་སྲིད་བྱུས་གསརཔ་གཞན་དང་མ་འདྲཝ་ཅིག་ང་བཅས་ར་ཨམ་སྲུ་དང་ཨ་ལུ་དང་འབྲེལ་བའི་གི་ཁ་ཐུག་ལས་ཀྱི་སྲིད་བྱུས་ག་ཅི་བཟུམ་ཅིག་བརྩམ་དགོཔ་བཟུམ་ཅིག་སྦེ་མཐོངམ་མས་ལགས། ད་ངེ་གི་ཁ་ཐུག་ལས་འདི་གི་ལན་འདི་ཏེ་དང་པ་ར་ང་ཨ་ནི་སྦེ་ཞུ་ནི་ལགས། ད་ཨམ་སྲུ་འདི་ཕོ་སྐྱེས་དང་མཉམ་གཅིག་འདྲ་མཉམ་སྦེ་བཙག་འཐུ་ནང་ལུ་མ་པ་གོ་སྐབས་འདི་འདུག། དེ་འབདཝ་ད་གོ་སྐབས་ལེན་མི་ཚུགས་པས། ཏེ་གོ་སྐབས་ལེན་མ་ཚུགས་མི་འདི་དོན་དག་རྒྱགས་ཚད་འདུག་ལགས། ད་ཅི་ང་གིས་ཞུ་དོ་བཟུམ་སྦེ་སྨོ་ལགས། ག་ཅི་ལོ་ཐེ་ཚོམ་ཆགས་ནི་ལོ་དེ་ལས་ཏེ་ཕོ་གི་དབང་པོ་འདི་རིམ་ལུགས་ཡོད་ཟེར་ཨ་ནི་བཟུམ་ལེ་ཤ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་མ་པ་འདི་ཏེ་གོ་བ་བརྡ་སྤྲོད་བྱིན་རུང་ཡང་ཏེ་མ་པ་ལེགས་ཤོམ་ཨིན་མས་ལགས། མི་ཚུ་ལུ་གོ་བ་བརྡ་སྤྲོད་ཕོ་དང་མོ་གི་བར་ན་དབྱེ་བ་མེདཔ་ཟེར་སྨོ། དེ་འབདཝ་ད་ལུ་དེ་བཟུམ་གོ་བ་བརྡ་སྤྲོད་བྱིནམ་ད་ལུ་ཏེ་མི་གི་སེམས་འགྱུར་ནི་འདི་དུས་རིམ་སྦེ་འགོར་འོང་ཟེར་འདུག་པ་ལགས། ཏེ་ད་འབོར་ཆེ་ཏོག་ཏོ་སྦེ་ཨམ་སྲུ་ཚུ་ཡར་གདོང་ཁར་འཐོན་དགོ་པ་ཅིན་ཏེ་འདི་སྲིད་བྱུས་ལས་སྦེ་འགྱོ་དགོ་ཟེར་ཞུ་ནི་ལགས། ཏེ་འདི་ག་དེ་སྦེ་འགྱོ་ནི་སྨོ་ཟེར་བ་ཅིན་དང་པ་ར་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ང་ར་ཨམ་སྲུ་གི་ག་ཅི་ལོ་ལྷན་ཚོགས་དང་ལས་སྡེ་ཚུ་དང་མཉམ་དང་པ་ར་བསྟུན་གྲོས་བཙུགས་ཏེ་གི་སྦེ་ཏེ་ཨམ་སྲུ་གི་ག་ཅི་ལོ་ལྷན་ཚོགས་ལ་ལུ་ཏེ་ཨམ་སྲུ་གི་རྒྱབ་སྐྱོར་འབད་མི་འདུག་ལགས། ཏེ་དཔྱེ་སྦེ་ཞུ་བ་ཅིན་NCWC ཏེ་འདི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཟེར་འདི་གིས་ཏེ་ཨམ་སྲུ་ལུ་གནམ་མེད་ས་མེད་རྒྱབ་སྐྱོར་འབདཝ་མས་ཟེར་ཞུ་ནི། ཏེ་འདི་བཟུམ་སྦེ་ད་རུང་རི་ནིའུ་ཟེར་ཅིག་འདུག་ལགས། ཏེ་འདི་གི་ཤུལ་ལས་ཏེ་ད་རུང་ཅིག་འདུག་བི་ནིའུ་ཟེར། ཏེ་བི་ནིའུ་ཟེར་མི་འདི་ཏེ་འབྲུག་ཨམ་སྲུ་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་ཟེར་དེ་སྦེ་བཞག་ནུག་ལགས། ད་འདི་ཚུ་དང་མཉམ་གཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་བསྟུན་གྲོས་རྐྱབ། ཏེ་ད་ལྟོ་གི་སྲིད་བྱུས་ནང་ག་ཅི་འདུག་ག། ད་འདི་ལུ་བསྒྱུར་བཅོས་ག་ཅི་འབད་དགོ་ག། ག་ཅི་སྨོ་ཟེར་བ་ཅིན་ཁོང་འདི་སྲིད་བྱུས་ལག་ལེན་འཐབ་མི་ཅིག་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་བསྒྱུར་བཅོས་འདི་ག་ཅི་བཟུམ་ཅིག་འབད་བ་ཅིན་ཏེ་ང་བཅས་ཨམ་སྲུ་ཚུ་ཡང་ཏེ་ཕོ་སྐྱེས་དང་མཉམ་གཅིག་འདྲན་འདྲ་སྦེ་དེ་སྦེ་བཙག་འཐུ་གི་གོ་སྐབས་འདི་ལེན་ཚུགས་ག་ཟེར་དེ་སྦེ་བསྟུན་གྲོས་རྐྱབ་སྟེ་གི་སྦེ་ཏེ་ད་རུང་ཨ་ནི་NCWC ཟེར་ཨ་ནི་གི་ཏེ་ཨ་ནི་ག་ཅི་ལོ་ཕོ་དང་མོ་འདྲ་མཉམ་ཏེ་gender equality ཟེར་ཨ་ནི་གི་སྲིད་བྱུས་ཅིག་ད་ལྟོ་བརྩམ་མི་ག་ཡོད་ཟེར་འདུག་ལགས། ཏེ་ཨ་ནི་སྲིད་བྱུས་འདི་ཡང་ཏེ་ག་དེམ་ཅིག་སྦེ་ང་བཙག་འཐུ་གྲུབ་པ་ཅིན་ཏེ་འདི་ལེགས་ཤོམ་སྦེ་བསྐྱར་ཞིབ་འབད་ཞིནམ་ད་ཏེ་འདི་ལུ་རྒྱབ་སྐྱོར་འདི་རི་བོང་སྦེ་ཕུལ་ནི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་ནཱ་བཟུམ་ཅིག་བཙག་འཐུ་གྲུབ་སྟེ་གི་སྦེ་ཡར་སོང་པ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཨམ་སྲུ་ཚུ་ཡང་སྐལ་བ་བཟང་ནི་བཟུམ་ཅིག་སྦེ་ཏེ་ད་ང་ར་གིས་དེ་སྦེ་ཚོར་ཡི། ད་ནཱ་གི་ཨམ་སྲུ་དང་འབྲེལ་བའི་གི་ད་སྲིད་བྱུས་ཀྱི་ནང་ལུ་ཕྱག་ལཱ་མཛད་ནི་ཨིན་ཟེར་བཙག་འཐུ་གྲུབ་སྟེ་གི་སྦེ་ཡར་སོང་པ་ཅིན་གཅིག་འདི་ཨིན་པས། གཉིས་ཟེརཝ་ད་ལུ་ད་ལྟོ་ཚུན་ཚོད་ཁྱོད་ར་ལཱ་གི་ཉམས་མྱོང་ལོ་ངོ་18་དེ་ཅིག་ཤེས་རིག་ལྷན་ཁག་གི་འོག་ལུ་ཤེས་རིག་དང་འབྲེལ་བའི་གི་ཕྱག་ལཱ་མཛད་དང་མཛད་བཞིན་དུ་ཡོད་མི་གི་ཉམས་མྱོང་འདི་གི་ཐོག་ལས་འབདཝ་ད་དེ་ནང་ལུ་ཡང་ནཱ་གིས་གཙོ་བོ་བཏོན་ནི་དང་འདི་ཚུ་ག་དེ་སྦེ་ཐུགས་བཞེད་གནང་དོ་ག། ད་ཨ་ནི་ཚུ་དཔེར་ན་ལུ་ད་ད་རིས་ང་བཅས་ར་ཤེས་རིག་དང་འབྲེལ་བའི་གི་ད་ལོ་རྒྱུས་ཅིག་འདི་ཤེས་རིག་གི་སྤུས་ཚད་ཀྱི་ཁ་ཐུག་ལས་ར་ལོ་རྒྱུས་དེ་སྦེ་ཐོན་ཏེ་གི་སྦེ་སྡོདཔ་མས། ད་ཨ་ནི་བཟུམ་འདི་ཚུ་ཡང་ཤེས་རིག་གི་སྤུས་ཚད་དེ་སྦེ་མིན་འདུག་ཟེར་མི་ཚུ་ཡང་ཏེ་ད་འདི་སྲིད་བྱུས་ནང་ལུ་བཙུགས་ཏེ་གི་སྦེ་ ཏེ་ད་འདི་ག་དེ་སྦེ་ཅིག་ལེགས་བཅོས་འབད་བ་ཅིན་དྲག་ནི་ཨིན་པས་ག་ཟེར་མི་ཚུ་ནཱ་གིས་ཐུགས་བཞེད་ག་དེ་སྦེ་གནང་དོ་ག། ཏེ་ད་ཨམ་སྲུ་དང་འབྲེལ་བའི་གི་ཁ་ཐུག་ལས་ར་གཙོ་བོ་ཅིག་འདི་ལུ་བཟུང་ནི་ཨིན་ན་ཤེས་རིག་དང་འབྲེལ་བའི་གི་ཁ་ཐུག་ལས་ནཱ་གིས་ག་དེ་སྦེ་ཏེ་ད་ཤེས་རིག་གི་འདི་གཙོ་བོ་མ་བཟུངམ་འདྲཝ་ཅིག་འབད་བ་ཅིན་ནཱ་གིས་ད་ལྟོ་ཚུན་ཚོད་ཕྱག་ལཱ་མཛད་ཞིབ་འཚོལ་འབད་ལོ་ངོ་མང་རབས་ཅིག་གི་ཉམས་མྱོང་འདི་ཚུ་འཕྲོ་བརླག་འགྱོ་ནི་བཟུམ་ཅིག་འདུག་པ་ལགས། ད་ང་ཤེས་རིག་རྐྱངམ་ཅིག་མེན་པར་ད་རུང་ང་ར་གི་སོ་སོ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ལྟོ་ནཱ་གིས་ཤེས་རིག་ཟེར་སླབ་ད་ལུ་ཏེ་ང་ཤེས་རིག་གི་སྐོར་ལས་དུམ་གྲ་ཅིག་ཞུ་བ་ཅིན། ཏེ་མ་པ་འདི་ཤེས་རིག་སྤུས་ཚད་མར་ཉམས་འགྱོ་ཡི་གི་ད་རུང་ཏེ་འདི་ནང་ལུ་ཏེ་སྲིད་བྱུས་ཀྱི་ཐོག་ལས་བསྒྱུར་བཅོས་ག་དེ་སྦེ་འབད་དགོ་ནི་སྨོ་ཟེར་ཨིན་མས་པ་ཏེ་སྨོ་ལགས། ཏེ་དེ་འབདཝ་ད་ངེ་གི་ཁ་ཐུག་ལས་འདི་མ་པ་ཤེས་རིག་གི་སྤུས་ཚད་ཟེར་སླབ་ད་ལུ་ཏེ་ང་ཨ་ཙི་ཙི་འདི་ནང་ལུ་སེམས་དང་མ་ལྡན་ཟེར་ཞུ་ནི་ལགས། མར་འགྱོ་ནུག་ཟེར་སླབ་ད་ལུ། ཏེ་ག་ཅི་སྨོ་ཟེར་བ་ཅིན་ཏེ་མ་པ་ཏེ་རུང་སློབ་དཔོན་འདི་ཚུ་ཡང་ཏེ་སྦྱོང་བརྡར་ཞལ་འཛོམས་འདི་ཚུ་མ་བཏུབ་བཏུབ་སྦེ་དེ་སྦེ་གནངམ་མས་ལགས་གཞུང་གིས། ཏེ་འདི་ཚུ་ག་ར་ཁོང་ལྕོགས་གྲུབ་འགྱོ་ནི་གི་དོན་ལུ་ཏེ་ཤེས་རིག་གི་སྤུས་ཚད་ལེགས་ཤོམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་འདི་རྐྱངམ་ཅིག་མེན་པར་དེ་ལས་ཨ་ལུ་ཚུ་ལྷབ་མི་སློབ་དེབ་འདི་ཚུ་ཡང་ཏེ་འཕྲལ་འཕྲལ་ར་ཏེ་དུས་དང་མཐུན་ཏེ་གིས་སྦེ་ཏེ་བསྒྱུར་བཅོས་ཡང་འབད་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་ག་ར་ཏེ་ཤེས་རིག་གི་སྤུས་ཚད་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་གིས་ཤེས་རིག་གི་སྤུས་ཚད་འདི་དེ་སྦེ་མར་འགྱོ་སྟེ་གིས་སྦེ་སྲིད་བྱུས་ལུ་སོར་དགོཔ་འདི་ཨ་ཙི་མི་བདེན་པས་ཟེར་དེ་སྦེ་ཞུ་ནི། ཏེ་དེ་སྦེ་ཞུཝ་ད་ལུ་ཏེ་དེ་འབདཝ་ད་ད་རུང་གཅིག་འདི་ཏེ་ང་བཅས་ཀྱི་ཤེས་རིག་གི་སྤུས་ཚད་འདི་མ་པ་མར་མ་འགྱོ་བས་ལགས། ཏེ་དེ་འབདཝ་ད་ག་ཅི་འདི་སྟབས་མ་མཐུན་པས་ཟེར་བ་ཅིན་ཏེ་གཡོག་གི་གོ་སྐབས་དང་ཏེ་ག་ཅི་ཨ་ལུ་ཚུ་ག་ཅི་ལྷབ་སྨོ། ཨ་ནི་འདི་ཨ་ཙི་ཅིག་སྟབས་མི་མཐུན་པས་ལགས། ཏེ་ཨ་ནི་འབད་ནི་འདི་གིས་ན་གཞོན་མང་རབས་ཅིག་ཏེ་གཡོག་གི་གོ་སྐབས་ལེན་མི་ཚུགས་པས་སྨོ་ལགས། ཏེ་ཨ་ནི་གི་དོན་ལུ་འབདན་ཨ་ཙི་ཅིག་སྲིད་བྱུས་འདི་ནང་ལུ་ཏེ་ད་རུང་འབྲེལ་བ་ཡོད་པའི་ཤེས་རིག་ལས་ཁུངས་སྨོ་ལགས། ཏེ་རང་རྐྱངམ་ཅིག་གིས་སྲིད་བྱུས་བསྒྱུར་བཅོས་འབད་ནི་ཟེར་འབདཝ་ད་ཡང་མི་བཏུབ་པས་ལགས། ཏེ་རུང་འབྲེལ་བ་ཡོད་པའི་གི་ཤེས་རིག་ལས་ཁུངས་འདི་ཚུ་དང་མཉམ་གཅིག་ཏེ་ལེགས་ཤོམ་སྦེ་ཏེ་ག་དེ་སྦེ་བསྒྱུར་བཅོས་དེ་སྦེ་རིག་རྩལ་ཨ་ཙི་རེ་ནང་ན་བཙུགས་ཏེ་གིས་སྦེ་ཏེ་ལོག་ཤུལ་ལས་ཨ་ལུ་འདི་ཚུ་མཐར་འཁྱོལ་ཏེ་སྦེ་ཀི་ལཱསི་སློབ་རིམ་10པ་12མཐར་འཁྱོལཝ་ད་ལུ་ཏེ་ཁོང་ར་ཡང་ཏེ་ཨ་ཙི་རེ་འདི་ལས་སྦེ་ཏེ་བརྟེན་ཏེ་སྦེ་ཏེ་ལཱ་གི་གོ་སྐབས་རེ་ཐོབ་མི་ཚུགས་ག་ཟེར་སྨོ་ལགས། ཁྲོམ་ཁྲང་ས་ལཱ་གི་གོ་སྐབས་ལེནམ་ཅིག་ལཱ་འདི་ཚུ་ཧེ་མ་ལས་ར་ཉམས་མྱོང་ཡོད་ཚུད་དེ་གིས་སྦེ་འབད་ཞིན་ན་འབད་ཆོག་ཆོག་སྦེ་སྨོ་ཤིག་ལགས། ནཱ་གིས་གསུངས་དོ། འོང་ལགས། ཨ་ནི་བཟུམ་ཅིག་སྦེ་ལགས། ང་གིས་ཨ་ནི་སྦེ་མཇལ་འོང་ཟེར་ཞུ་ནི། སོ་སོ་འདི་ག་ཅི་ད་རུང་འདི་གི་མིག་ཏོ་སོ་སོ་ཡོད་ཟེར་གསུངས་ནི། འདི་གི་མིག་ཏོ་སོ་སོ་ཟེར་མི་འདི་ང་གིས་འདི་ཨ་ནི་སྦེ་ཨིན་ལགས། མ་པ་ཨ་ཙི་ཅིག་ཤེས་རིག་གི་སྲིད་བྱུས་འདི་འབདཝ་ད་སྤུས་ཚད་ཀྱི་དོན་ལུ་སྦེ་སོར་དགོཔ་མེན་པ་ལགས། ང་གིས་འདི་ཨ་ཙི་ཅིག་ཞིབ་འཚོལ་འབད་དེ་བལྟཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་སློབ་གྲྭ་འདི་མང་རབས་འདུག་ཟེར་ཞུ་ནི་ལགས། སློབ་གྲྭ་ཆུང་བ་ག་ཅི་ལོ་འབྲིང་རིམ་སློབ་གྲྭ་སྨོ་ལགས། དེ་ལས་སློབ་གྲྭ་ལྟེ་བ། དེ་ལས་ཏེ་ཨ་ལུ་གསོ་སྐྱོང་དང་ཡར་རྒྱས་གཞུང་གིས་དེ་སྦེ་བཙུགས་བཞག་བཞགཔ་ལགས། ལེ་ཤ་ཅིག་ར་འདུག་པ་ལགས། ཏེ་ཧ་ལམ་ག་ར་བསྡོམས་པ་ཅིན་སྟོང་ཕྲག་གཅིག་ཡང་ལྷག་ནི་མས་ཟེར་ཞུ་ནི་ལགས། ཏེ་རུང་རྫོང་ཁག་ག་ར་ནང་ལེགས་ཤོམ་སྦེ་སྤེལ་ད་ནུག་ལགས། དེ་འབདཝ་ད་ལུ་ཨ་ནི་སློབ་གྲྭ་འདི་ཚུ་ང་གིས་ལེགས་ཤོམ་སྦེ་ཨ་ནི་སྦེ་བལྟཝ་ད་ལུ་ག་ར་དབང་པོ་སྒོ་ལྔ་ལུ་ཐོ་མ་ཕོག་པའི་གི་ཨ་ལུ་ཚུ་གི་དོན་ལུ་ཨིན་མས་ཟེར་དེ་སྦེ་ཞུ་ནི་ལགས། དེ་ལས་དབང་པོ་སྒོ་ལྔ་ལུ་ཐོ་ཕོག་མི་འདི་ཏེ་སློབ་གྲྭ་འདི་ཏེ་14རྐྱངམ་ཅིག་འདུག་ལགས། ང་བཅས་འབྲུག་རྒྱལ་ཁབ་ནང་། ཏེ་དཔེར་ན་ང་རའི་རྩི་རང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ང་དེ་སྦེ་ལྟ་སྐོར་ལུ་འགྱོཝ་ད་ལུ་ཏེ་ལྟ་སྐོར་ལུ་འགྱོཝ་ད་རྐྱངམ་ཅིག་མེན་ལགས། ང་ར་གི་ཨ་ནི་ཨ་ལུ་གསོ་སྐྱོང་དང་ལྟེ་བ་ནང་ལུ་ཡང་ཏེ་ཨ་ལུ་ཨ་ཙི་དབང་པོ་སྒོ་ལྔ་ལུ་ཐོ་ཕོག་པའི་གི་ཨ་ལུ་འདི་ཚུ་ང་གིས་ལེ་ཤ་ར་དེ་སྦེ་མཇལ་ཡི་ཟེར་ཞུ་ནི། ཏེ་ཁ་ཅིག་སླབ་མ་ཚུགསཔ་ད་འདི་མ་པ་གཞུང་གིས་བཙུགས་བཞག་པའི་སློབ་གྲྭ་འདི་ནང་ལུ་སྨོ་ལགས། ཏེ་བཙུགས་ད་རུང་ཁྱད་མིན་འདུག་ད། དེ་འབདཝ་ད་ཨ་ལུ་ལ་ལུ་འདི་ཏེ་ལམ་ཨ་ཙི་འགྱོ་མ་ཚུགས་སྨོ་ལགས། ཏེ་རྐང་ཁྲི་ཨ་ནི་འཁོར་ལོ་ཡོད་པའི་གི་དེ་བཟུམ་ད་འགྱོ་དགོཔ་འདུག་པ་ཏེ་ལགས། ཏེ་ཨ་ལུ་ད་རུང་ལོ་13་14ལང་མི་ལེ་ཤ་ཅིག་ར་འདུག་ལགས། ང་བཅས་རྩི་རང་རྫོང་ཁག་ནང་། ཏེ་ཁོང་འདི་ཚུ་ག་ཡང་འདི་ག་ཅི་ལོ་དེ་སྦེ་གོ་སྐབས་ལེན་མ་ཚུགས་པས་ཟེར་ཞུ་ནི་ལགས་ཤེས་རིག་འདི། ཏེ་ཨ་ནི་ནང་ལུ་སྲིད་བྱུས་ཨ་ཙི་ཅིག་སོར་དགོཔ་ཅིག་སྦེ་ང་གིས་ཨ་ནི་སྦེ་མཇལ་འོང་ཟེར་ཞུ་ནི། ལགས། ད་ལྟོ་ནཱ་དཀོན་མཆོག་དབང་གི་ཁ་ཐུག་ལས་འདི་ད་རིས་གཞན་མི་ད་ལྟོ་ཚུན་ཚོད་དྲི་བ་དྲིས་ལན་འབད་མི་གི་གནད་དོན་འདི་ཚུ་དང་མ་འདྲཝ་སྦེ་ནཱ་གི་སྲིད་བྱུས་འདི་གསརཔ་ད་ཤེས་རིག་གི་ཁ་ཐུག་ལས་འབད་དེ་འབད་སོང་ཅི་རུང་ཏེ་ད་གཞན་དང་མ་འདྲ་བའི་གི་ཏེ་ད་སྲིད་བྱུས་གསརཔ་གཉིས་དེ་ཅིག་དེ་སྦེ་ཏེ་ཕྱག་ལཱ་གནང་ནི་ཨིན་པས། ད་དུས་ཚོད་མ་ཚངམ་ཅིག་གི་ཧེ་མ་ལུ་ད་ད་རིས་ནཱ་གི་གོམས་འདྲིས་ལྟ་སྐོར་གྱི་དོན་ལས་སྦེ་ང་བཅས་ར་རྩི་རང་རྫོང་ཁག་གི་རྒེད་འོག་12ཀྱི་མི་སེར་འདི་ཚུ་དང་གཅིག་ཁར་དེ་སྦེ་འབྲེལ་བ་འཐབ། ཨ་ནི་འབདཝ་ད་ད་འདི་ང་ར་གི་མ་ལ་མ་གི་གནས་སྟངས་ཅིག་ག་དེ་སྦེ་འདུག་ག་ཟེར། ད་མི་ངོམ་18དེ་ཅིག་ཨིན་མས་ལགས་རྩི་རང་རྫོང་ཁག་ནང་། ཏེ་མི་རེ་རེ་གི་ཁྱིམ་སྒོ་རེ་རེ་བཤལ། རྒེད་འོག་རེ་རེ་གཡུས་སྒོ་རེ་རེ་དེ་ལས་གུང་པ་རེ་རེ་མི་ངོམ་རེ་རེ་དང་གཅིག་ཁར་ཕྱདཔ་ད་མི་སེར་འདི་ཚུ་གིས་ག་དེ་སྦེ་ཁོང་གི་ད་ཚོར་སྣང་ཅིག་ག་དེ་སྦེ་བསྐྱེད་དེ་སྡོད་ནུག་ག་ཟེར་གནས་སྟངས་ཅིག་ལ་ལུ་ང་བཅས་གོ་དོ་བཟུམ་འབད་བ་ཅིན་ལ་ལུ་ཨ་ ཁ་ཙ་ཡང་ཨ་ནི་ཅིག་འོང་ཡི། ད་རེས་ཨ་ནི་སྦེ་འོང་མས་ཟེར། ཁོང་ལཱ་ཡང་འབད་མི་སྟེར། ཏེ་སུན་ཁ་ཁ་སྦེ་ཟེར་ཨ་ནི་བཟུམ་མི་གིས་ལ་ལུ་ཨ་ནི་སྦེ་སླབ་མས་ཟེར་གོ་མས། ཨིན་རུང་ང་བཅས་ར་མི་གིས་ད་ཨ་ནི་ཚུ་ང་བཅས་ར་བཙག་འཐུ་རན་པའི་སྐབས་ལས་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་འདི་ཏེ་སྲིད་བྱུས་ཅིག་ཨིན་ཟེར་མི་ཅིག་ཁོང་གི་ཚོར་སྣང་ག་དེ་སྦེ་འདུག། ད་མ་པ་རྩི་རང་རྫོང་ཁག་ལུ་ང་གཞོན་མི་གི་དོན་ལུ་འདི་ཞུ་ནི་མེད་ལགས། ཏེ་ང་ཡང་དེ་སྦེ་གོམས་འདྲིས་ལྟ་སྐོར་སྨོ་ལགས། ཏེ་འདི་ནང་ལུ་འགྱོཝ་ད་ལུ་ཏེ་ལ་ལུ་རྒེད་འོག་ནང་འབད་བ་ཅིན་ཏེ་རུང་ཁོང་ར་མི་ངོམ་གཉིས་གསུམ་འདུག་པ་ལགས། ཏེ་ང་ཁོང་གི་རྒེད་འོག་ནང་ལུ་འགྱོཝ་ད་ལུ་འབདན་ཏེ་ཁོང་གིས་ཨ་ཙི་ཙི་ཉམས་ཚོད་སུ་ཅིག་སྦེ་འོང་ལགས། དེ་སྦེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་མ་པ་ང་བཅས་མི་18་སྦེ་སྦེ་ག་ར་སྒོ་དུང་སྦེ་འོངམ་ད་ལུ་ཏེ་ཡང་ན་ཉམས་ཚོད་དུ་འོང་མ་ཤེས་ལགས། ཏེ་ཨ་ནི་འབད་ནི་ཏེ་ལ་ལུ་འདི་རུང་གནམ་མེད་ས་མེད་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཏེ་ལ་ལུ་འདི་ཏེ་པ་ཨམ་སྲུ་ཅིག་ཨིན་མས་ཟེར་སླབ་སྦེ་ཏེ་རུང་གནམ་མེད་ས་མེད་ངལ་རངས་ནི་ཅིག་འདུག་ལགས། ཨམ་སྲུ་ཅིག་འདུག་ཟེར་གོ་ནི་འདི་གོ་ཡི་པ། ད་ཨིན་པས་ཏེ་ལེགས་ཤོམ་སྦེ་མཇལ་ཚུགས་ཅི་ཟེར་འོང་ལགས། ཨ་ནི་སྦེ་གནམ་མེད་ས་མེད་དགའ་སྤྲོ་ཅིག་སྐྱེ་ནི་འདུག་ལགས། ཏེ་ལ་ལུ་འདི་ལ་ལུ་འབདན་ཏེ་ཨ་ཙི་ཉམས་ཚོད་སུ་ཅིག་སྦེ་ཡང་ན་ཁོང་ར་མི་ངོམ་འདི་གདམ་ཁ་རྐྱབ་དཔ་བཟུམ་ཅིག་སྦེ་དེ་སྦེ་ཚོར་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་དུས་ཚོད་ཚང་དོ་ཡོདཔ་ལས་བརྟེན་ཏེ་གིས་སྦེ་གཞན་མི་ནཱ་གི་ཁག་ཆེ་ཏོག་ཏོ་ད་ང་བཅས་ར་གི་ད་རིས་བཙག་འཐུ་དང་འབྲེལ་བའི་གི་ཁ་ཐུག་ལས་ཨིན་རུང་འདྲ། དེ་མེན་པའི་གི་ཁྱོད་ར་རྩི་རང་རྫོང་ཁག་གི་རྒེད་འོག་12་ཀྱི་མི་སེར་ཚུ་ལུ་འབད་རུང་འདྲ། གཞན་མི་གནད་དོན་ཁག་ཆེ་ཏོག་ཏོ་ག་ཅི་ར་གསུང་ནི་ཡོད་རུང་ད་སྤྱིར་བཏང་གི་ལོ་རྒྱུས་སྦེ་ང་ནཱ་ལུ་གོ་སྐབས་ཅིག་ཕུལ་དོ་ཨིན། ལགས་བཀའ་དྲིན་ཆེ། ད་ང་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་མ་པ་ད་རུང་ངེ་གི་ཨ་ནི་ཨ་ཙི་ཙི་ཞིབ་འཚོལ་འབད་བལྟ་བའི་གི་སྐོར་ལས་སྦེ་ཨ་ཙི་ཞུ་དགོ་པས་ལགས། ང་ཨ་ནི་ག་ཅི་ལོ་ཚོགས་རྒྱན་བཙུགས་མི་འདི་ད་རུང་རྒྱལ་ཡོངས་ཚོགས་འདུ་ནང་ལུ་ཚོགས་སྡེ་ནང་ལུ་2008་ལུ་འབད་བ་ཅིན་ཏེ་མི་ངོམ་ཨ་ནི་བརྒྱ་ཆ་ལས་འབད་བ་ཅིན་53་ཙམ་ཅིག་ཐོན་ནུག་ལགས། དེ་སྦེ་ཚོགས་རྒྱན་གྱི་ཉིནམ་ནང་ལུ་ཚོགས་རྒྱན་བཙུགས་མི་འདི། འོང་ལགས། ཏེ་རྒྱལ་ཡོངས་ཚོགས་འདུ་ལུ་འབད་བ་ཅིན་ཏེ་79་དེ་སྦེ་ཐོན་ནུག་ལགས། ཏེ་ད་ལོ་2013་ལུ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཚོགས་རྒྱན་བཙུགས་མི་འདི་སྨོ་ལགས། འདི་ནང་ལུ་ཏེ་45་ལས་མི་ངོམ་དེམ་ཅིག་ལས་བརྒྱ་ཆ་ལས་འབད་བ་ཅིན་45་ལས་མ་ཐོན་པས་ཟེར་ཞུ་ནི། འདི་སྤྱིར་བཏང་ང་བཅས་རྫོང་ཁག་20་འོང་ལགས། རྫོང་ཁག་20་གི་སྦེ། ཏེ་ཨ་ནི་འབདཝ་ད་ལུ་ཏེ་ངེ་གི་སེམས་ཁ་ལུ་ཏེ་མི་སེར་ཚུ་གིས་རྒྱལ་ཡོངས་ཚོགས་སྡེ་འདི་ཁག་མ་ཆེཝ་ཅིག་སྦེ། རྒྱལ་ཡོངས་ཚོགས་འདུ་འདི་གནམ་མེད་ས་མེད་ཁག་ཆེཝ་ཅིག་སྦེ་ཏེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ད་ང་གིས་མཇུག་ལུ་ག་ཅི་སླབ་ནི་སྨོ་ཟེར་བ་ཅིན་ཏེ་མི་སེར་ཚུ་ལུ་རྒྱལ་ཡོངས་ཚོགས་སྡེ་ཡང་ཁག་ཆེ། ཚོགས་འདུ་ཡང་ཁག་ཆེ། ཏེ་ང་བཅས་ཨ་ནི་བཙག་འཐུ་གི་ཉིནམ་ནང་ལུ་ཏེ་ལཱ་ག་དེམ་ཅིག་འགན་ཁུར་ཁག་ཆེ་སྟེ་ཡོད་རུང་ཏེ་ག་ར་དེ་སྦེ་རང་གི་མི་ངོམ་འདི་གདམ་ཁ་རྐྱབ་སྟེ་སྦེ་ལྕོགས་གྲུབ་ཡོད་མི་མི་གདམ་ཁ་རྐྱབ་སྟེ་སྦེ་ཏེ་ཚོགས་རྒྱན་བཙུགས་པར་བྱོན་གནང་ཟེར་དེམ་ཅིག་ཞུ་ནི་ཨིན་ལགས། ལགས་སོ། ལགས་སོ། དཀོན་མཆོག་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ར་གི་མི་སེར་ག་ར་འབད་དེ་འབད་ས་ཅིག་རུང་ད་ལྟོ་ནཱ་དཀོན་མཆོག་གིས་དྲན་གསོ་ཕུལ་དོ་བཟུམ་སྦེ་ད་ང་བཅས་ར་གི་ཚོགས་སྡེ་དང་ཚོགས་འདུ་ཏེ་ད་རེས་འགོ་དང་པ་འདི་གནམ་ལོ་2018་ཀྱི་འདི་ད་ཚོགས་སྡེ་གི་བཙག་འཐུ་འདི་ཏེ་ད་ཡུདཔ་ཅིག་ཧ་ལམ་གདོང་ཁར་དཔག་དོ། ཏེ་ཨ་ནི་འབདཝ་ད་ད་འདི་ཚོགས་སྡེ་དང་ཚོགས་འདུ་གི་འདི་སོ་སོ་སྦེ་ཐུགས་བཞེད་མ་གནངམ་འབད་ཞིནམ་ལས་གཉིས་ཆ་ར་ཁག་ཆེ་བའི་གི་ཏེ་ད་ཚོགས་ཁང་ནང་ལུ་ཏེ་ད་དང་འདོད་ཅན་གྱི་མི་ངོམ་སྦེ་ཐོན་མི་ཨིན། དེ་ནང་ལུ་ཏེ་ད་ང་བཅས་ར་གི་ཏེ་ད་ལཱ་ག་ཅི་ར་ཨིན་རུང་ཤུལ་བཞག་སྟེ་གི་སྦེ་ཏེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཁྱད་པར་མ་ཕྱེ་བར་ཏེ་ད་འདྲ་མཉམ་སྦེ་ར་གོ་སྐབས་ལེན་ཏེ་གི་སྦེ་བཅའ་མར་གཏོགས། དེ་ལས་རང་གིས་རང་སོ་སོ་གི་ཏེ་ད་གནམ་མེད་ས་མེད་ཁག་ཆེ་བའི་གི་ཚོགས་རྒྱན་འདི་ཏེ་ཕུལ་ནི་གི་ནང་ལུ་ཏེ་གྲལ་གཏོགས་མཛད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ད་རིས་དཀོན་མཆོག་གིས་ང་བཅས་དང་གཅིག་ཁར་དྲི་བ་དྲིས་ལན་གྱི་གོ་སྐབས་ལེན་པ་གིས་མ་ཚད་ཏེ་ཁྱོད་ར་གི་ལཱ་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ནཱ་ལས་ཕར་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕྱག་ལཱ་ཚུ་ག་དེ་སྦེ་མཛད་ནི་ཨིན་ན། འདི་གིས་མ་ཚད་ཏེ་ད་ཁྱོད་ར་གི་གཞན་དང་མ་འདྲ་བའི་གི་ཨམ་སྲུ་དང་འབྲེལ་བའི་གི་ཁ་ཐུག་ལས་ཀྱི་སྲིད་བྱུས་ཐབས་ལམ་རིག་པ་འདི་ཚུ་ཏེ་ད་ལྟོ་ལས་ར་ཐུགས་རྗེ་ལེགས་ཤོམ་སྦེ་གནང་སྟེ་གི་སྦེ་འདུག། ད་ཨ་ནི་འབདཝ་ད་ང་བཅས་ཁ་ཐུག་ལས་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད། ཏེ་ད་རིས་ང་བཅས་ལུ་ནཱ་བྱོན་ཏེ་གི་སྦེ་ཏེ་དེ་བཟུམ་མའི་གོ་སྐབས་ལེན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ལས་རིམ་གཟིགས་མི་ག་ར་འབད་དེ་འབད་ས་ཅིག་རུང་ཏེ་ད་ལྟོ་ནཱ་དཀོན་མཆོག་གིས་ཞུ་མི་གི་གནད་དོན་ད་མཇུག་ལུ་ཐུགས་ཀྱི་དྲན་གསོ་སྦེ་ཕུལ་མི་ཚུ་ཐུགས་ལུ་བསྣམས་ཏེ་གི་སྦེ་མཛད་གནང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་རུང་ར་ང་བཅས་ཀྱིས་ནཱ་ལས་ཕར་ཏེ་ད་ཆུ་ཚོད་8་ཀྱི་གནས་ཚུལ་ཕུལ་ཚར་ཞིནམ་ལས་དེ་བཟུམ་སྦེ་ར་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཚུ་དངོས་མཐོང་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ།